ལགས་སོ། སྐུ་གཟུགས་བཟང་པོ་ལགས། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ཁར་བཀོད་པའི་ག་ཆེད་དུ་ག་ཅིག་གི་ཐད་ནང་འཕགས་པ་རྡོ་རྗེ་གཅོད་པ་ག་ཕན་ཡོན་ཁྱད་པར་ཉི་ཤུ་རྩ་གཅིག་གི་ལགས། ད་ནི་བསམ་པ་སེམས་བསྐྱེད་ཡང་དག་པ་དེར་གཞན་དག་ནི་རྣམ་ཐར་སྙན་གསན་གནང་ཤོག། ད་ནི་རྡོ་རྗེ་གཅོད་པ་ག་ཕན་ཡོན་སྙན་གསན་གནང་ཤོག། ད་ནི་ཞུ་ཅ་ནང་ད་ནི་གོ་གི་རྒྱུ་ཐ་ཐ་ལེགས་པོ་ན་ནི་ལ་སྙན་གསན་དུ་མེད་དག་པ་རེ་བ་ཅ། ད་ཞུ་འདི་ལ། དུས་དང་ཕུ་ག་དུས་ཚིགས་ག་ནི་རྒྱལ་ཁབ་ཐུར་ག་ནང་ག་མིང་གི་བཀོད་པ་མཛེས་ཏོག་ཏོ་སེམས་ག་བ་བ་ཨ་བ་ག་ནི་གདུང་ལེགས་པོ་ཐུར་ཅ་ནག་པའི་གི་བ་ལ་ལ། ནི་འོ་ནི་གདུང་ག་ནང་ག་སྤྱིར་བཏང་ནི་སོ་ངོ་ཐམས་ཅད་རང་ཆོས་སེམས་དང་ལྡན་པ་ག་སོ་ངོ་གཙང་པ་ར་ཅ་ནག་པའི་གི་བ་ལ་ལ། ནི་ད་ལྟ་གི་ནི་བུ་འོ་ནི་གདུང་ག་ནང་ག་ནི་ཨ་བི་ཐུར་ཅ་གི་བ་ལ། མ་གཞི་ཨ་བི་རོག་ཏིང་ཧེ་པ་ཤོན་རྡོ་རྗེ་གཅོད་པ་ག་ནི་གནམ་མེད་ས་མེད་དད་པ་དང་མི་དགེ་སྤྲོ་བ་དག་སྣང་ཅ་ནག་པའི་གི་བ་ལ། ནི་ད་ལྟ་གི་ནི་བུ་རང་ཨ་བི་རོག་ཏིང་ཧེ་པ་ནི་ལས་ཨ་ཏིང་ག་གཅོད་པ་ཨ་ལི་ག་སྐབས་སུ་ག་ལ། དུས་ལྟ་བུ་ན་བུ་དཔེར་ན་ལྟོ་ཐུར་ཟ་ནི་བུ་རང་ཤ་མ་བ་ག་ནི་རོག་གི་ལྟོ་ཟ་ལེ་རེ་བ་མ་ཅིག་ཡོད་ལ་ལ། ཐུན་ནམ་ནིང་བུ་ཡེ་ལ་མི་ནི་ཨ་ཅང་མུམ་ག་ནང་ག་ཤ་ད་སུར་ཤ་སི་ད་སུར་ལ་སི་མ་བི་ནི་ལ། ཅང་ཏེ་ལྟོ་ཏེ་ཏོང་ཏོ་ངི་ཏོང་ཏོ་མ་བི་རེ་བ་མ་ལ་ཅང་ཤ་ད་སུ་ཚ་ཏོང་ཚ་སི་ལ་དག་ལ་མི་སོང་ཚེ་བ་ནི་ལ། འོ་ནུ་དོ་གི་ལ་མི་ལ། ནི་འོ་ནུ་ཨ་བི་ཁེ་པ་ལྟོ་ཟ་ལ་ཀམ་ནི་ཨིན་ཅི་མིན་ཅི་ནི་ཤ་ཚ་ཏོ་རང་ཚ་ཅ་ནག་པའི་གི་བ་ལ། ཤ་ཟ་ཅ་གི་བ་ལ་རོག་གི་ལ། ཤ་ཟ་ནི་ཞུ་འཇམ་ནི་ནི་ཨ་ཏིང་ག་སྒོག་པ་ཏེ་བོ་ཟ་ནི་ནི་འོ་ནུ་ཨ་ཅ་གི་བ་ལ་ལ། ཨ་ཏིང་ག་ནི་ཆོས་ག་ནང་ག་མ་ཟེ་མ་ཅེ་དང་ནི་དཔེར་ན་ཤ་ཟ་ནི་ལ་ཤ་ག་ཉེས་པ་རང་ཚེ་ཐུང་མེ་དང་ཚེ་ཕྱི་མ་དམྱལ་བ་དེ་ལས་བུ་ལོན་ལན་ཅིག་འཇལ་བའི་ཁེ་ལས་ག་ཅ་མེ་ནི་ལ། ནི་འོ་ནུ་བུས་ཀྱི་ཞུ་མ་འཇམ་ཤོག། ད་ནི་ཉེས་པ་ཐམས་ཅད་ང་རྩ་བ་ཁེ་པ་ཞིག་ཞུ་གི་ལ། ད་ནི་ཆོས་ག་གསུང་མ་འཇམ་མེ་ལ། ནི་འོ་ནུ་མའི་ད་ཁན་བུ་རོག་གི་ཞུ་བུ་འཇམ་ཅིག་གི་བ་ལ་ཨ་བི་གི་ལ། ནི་ལ་སྒོག་པ་ཏེ་བུ་སྒོག་བཙོང་སྒྲིབ་རྫས་ཀྱི་ལ་ཡི་ཅ་མེ་ལ། ཨའི་ཆོས་ཚོགས་པ་ཏེ་མཚམས་ག་ཆོས་ལ་ཀམ་ནི་ནི་ནུས་པ་རིན་པོ་ཆེ་ཡི་ཅ་མེ། སྒོག་པ་ཏེ་བུ་ཟ་ལེ་མ་ནོ་བ་རོག་སྒྲིབ་རྫས་ཀྱི་ལ་གི་ལ། ནི་འོ་ནུ་སྒོག་པ་ཏེ་བུ་ནི་ཟ་ནི་རོག་གི་བག་མེད་ག་ནང་ག་ཟེ་བ་ཟ་ཅ་ནག་པའི་གི་བ་ལ་ལ། ཆོས་ག་བསླབ་པ་ག་ནང་ག་ནི་ཁྲིམས་སྲུང་ཧང་གེ་བ་རོག་གི་སྲུང་མི་རེ་བ་མ་ཅ་གི་བ་ལ་ལ་ཨ་བི་གི་ལ། རོག་གི་ཤ་བུ་ཟ་ནི་ཞུ་བུ་འཇམ་ནི་སྒོག་པ་བུ་ཟ་ནི། ནི་རོག་གི་སྤྱོད་པ་ཁྱད་པར་མི་དགེ་བ་ག་སྤྱོད་པ་ཙང་པ་རང་ཨ་ནི་ཆོན་ཅ་ནག་པའི་གི་བ་ལ་ནི། ད་ལྟ་གི་ནི་བུ་རང་ཨ་བི་རོག་ཏིང་གི་རྡོ་རྗེ་གཅོད་པ་ག་དད་པ་དང་མོས་གུས་སྤྲོ་བ་དག་སྣང་ཆོ་བ་ག་ཏེ་ནི་ནི་རོག་གི་ངམ་རེ་ག་རྡོ་རྗེ་གཅོད་པ་ཚར་རེ་ཚར་རེ་ལྷག་ཅ་གི་བ་ལ་ལ་རོག་ཏིང་ལ། ནི་འོ་ནུ་རྡོ་རྗེ་གཅོད་པ་ལྷག་པའི་ག་སྐབས་སུ་ག་རོག་གི་རོག་ཏིང་ག་དང་པ་རང་ལུས་པོ་བ་ཧིང་སང་ཀེན་གཟིགས་ནི། འོ་ནུ་མ་ཚད་པ་རོག་ཏིང་ག་ནོར་དབང་པོ་ཡོད་ནི། ཨ་ཏིང་ག་དྲི་བཟང་ག་བུར་བླུག་ནི་བཅུག་ནི་ཐུན་ནམ་ནི་ད་སོ་ཏྲུ་སོ་མེན་བླུག་ནི་པི་ལ་མེ། འོ་ནུ་གང་ག་ཏེ་ནི་དྲི་བཟང་ག་བུར་གི་ས། འོ་ནུ་འདོ་བ་ནི་བཅུག་ནི་ཧིང་སང་ཀེན་ནོར་དབང་པོ་གཟིགས་ནི་ཅང་རྡོ་རྗེ་གཅོད་པ་ག་ཆོས་ལྷག་ཅི་ཅོ་གི་ལ་དང་ནི། ནི་རོག་ཏིང་ག་ལུས་པོ་ག་སྤོས་དུ་བསང་དུ་བ་དུད་ནི། སྒྲིབ་ཁྱད་པར་རྩ་བ་ཉིད་ཀྱི་ར་མ་བ་ཨ་ནི་ཧིང་སང་ཀེན་ཨ་ནི་ཅོ་ཐང་ཤན་ནི་རོག་གི་རྡོ་རྗེ་གཅོད་པ་ག་དཔེ་ཆ་ཁྱད་པར་ལྷག་ཅ་གི་བ་ལ་རོག་གི་ལ། དུས་ལྟ་བུ་ན་བུ་ལ་ངམ་རེ་ག་ལན་ཐེ་རེ་ལན་ཐེ་རེ། ནི་རོག་གི་ནི་འོ་ནུ་འདོ་བ་གཙང་མ་དང་ལྡན་མ་ཐུང་ཨ་ནི་རྡོ་རྗེ་གཅོད་པ་ག་དད་པ་དང་མོས་གུས་བསྐྱེད་ནི། ཨ་བི་རོག་གི་རྡོ་རྗེ་གཅོད་པ་ཁྱད་པར་ལྷག་ཅ་ནག་པའི་གི་བ་ལ་ལ། ནི་རྡོ་རྗེ་གཅོད་པ་ལྷག་ཆུམ་ནི་ག་ད་ལ་ཨོམ་ཆ་རང་ནི་གོ་མ་འདོ་བ་ཞུ་དེ་འཇམ་ནི་ཤ་དེ་ཟ་ནི་ནི་འོ་ནུ་འདོ་བ་མི་དགེ་བ་ག་ལས་གཙང་པ་ཆུ་ཅ་གི་བ་ལ་མེ་ལ་ཨ་བི་ལ། ད་ལྟ་གི་ནི་བུ་རོག་ཨ་བི་མ་ཤི་ཚེ་ཐུར་ག་རིང་ག་ནི་ཨ་བི་གི་རོག་གི་ནི་རྡོ་རྗེ་གཅོད་པ་ག་དད་པ་མོས་གུས་བསྐྱེད་ནི་འོ་ནུ་འདོ་བ་ཨ་ནི་རྡོ་རྗེ་གཅོད་པ་ག་ཆོས་ལྷག་པའི་ག་སྐབས་སུ་ག་ནི་ལུས་པོ་གཟིགས་ནི་ཁ་སྐོང་ཐམས་ཅད་གསོལ་ནི་ཧིང་སང་ཀེན་ཨ་ནི་སྤོས་དང་བསང་དུད་ཕུལ་ནི་ཆ་ལྷག་ཅ་གི་བ་ལ་མེ་ལ། ནི་འོ་ནུ་ཨ་བི་ཁྱད་པར་དུས་ནམ་ཐུར་ག་དུས་ཚེ་ག་རོག་ཏིང་ག་ཚེ་ཁྱད་པར་ཆུམ་ནི། ཨ་བི་ཁྱད་པར་ཤི་བ་ནག་པའི་གི་བ་ལ་ལ། ནི་ཨ་བི་ཤི་ལ་ཀམ་ནི་རོག་ཏེ་ཁྱིམ་ཚང་དང་རེ་ཨ་བི་ག་བརྩེ་བ་ཆུང་ག་རོག་ཏེ་པིན་པིན་ཆ་ད་ཚང་ད་དོ་ཚང་དང་བག་ཚ་བ་ནི་ཨ་བི་ག་ནི་རོ་ག་ར་ག་འོ་ནི་རོག་ཏེ་གཟིགས་ནི་ཧིང་སང་ཀེན་ཅོ་ནི་ནི་རོ་ལེ་ལ་རོ་གོག་པེ་ག་ཆེད་དུ་ག་ནི་འོ་ཅ་གི་བ་ལ་མེ་ལ། དག་པ་ཀམ་ནི་ཨ་བི་ཁྱད་པར་ཨ་བི་རོག་ཏེ་ནི་ཤི་བ་མེ་ནི་ལ། ད་གོ་ཨ་བི་རོག་ག་ནི་ལུས་པོ་ག་ནི་ཨེ་ཏིང་ག་སྤྱིར་བཏང་ག་རོ་བག་གི་ནི་ལ་ནི་ཤེ་རི་ཁ་རི་དུད་པུ། སོ་ངོ་ཤི་ནི་བི་ནང་ནི་ཅི་བསམ་པའང་ག་ཡི་ལ་ནི་རོ་བཞི་པི་ཡང་ནི་ཤེ་རི་ནམ་ནི་བཙོག་པ་ཨ་བ་འོ་ཅ་མེ་ནི་ལ་དྲི་མ་ལེགས་པ་ཨ་བ། ནི་འོ་ནུ་ཨ་བི་ག་ཤོ་ནི་མང་གི་བ་ལ་དག་པ་གི་བ་ལ་ལ། ཨ་བི་ག་ཤོ་ཧང་ཏེ་ཡ་ད་ད་གི་ནི་ལ། ཨ་བི་རོག་ཏིང་ཆོ་ས་རོ་ག་ཏེ་ད་ཤེ་རི་སུང་སུང་ཉ་ད་ཐེ། ཨ་བི་རོག་ཏིང་ག་ནི་གདུང་ག་གདུང་ཚན་ཐུར་ཆ་བ་ག་ནི་ཤེ་རི་ཨ་ཏིང་ག་ལྷ་ག་ནི་སྤོས་དྲི་ཞིམ་པོ་རྣམ་པ་སྣ་ཚོགས་མ་འདྲ་བ་ཤེ་རི་སུང་སུང་ནམ་ལ་དག་པ་གི་བ་ལ་ལ། ཨ་བི་ག་ལུས་པོ་གུ་ནི་ཤེ་རི་སུང་སུང་ལྷ་ག་ནི་སྤོས་དྲི་ཞིམ་པོ་རྣམ་པ་སྣ་ཚོགས་མ་འདྲ་བ་ཤེ་རི་སུང་སུང་ནམ་ལ་དག་པ་གི་བ་ལ་ལ། ནི་འོ་ནུ་ག་ཤོ་ན་ཧང་ཡ་ད་ད་གི་ནི་ལ། ཨ་བི་གིས་ནི་ཧང་དོ་བ་ཐུར་ཚོགས་བསགས་པ་ག་ཕན་ཡོན་གྱི་ཨ་ནི་ཨུན་དོ་ཤེ་རི་ན་མ་ཡི་དང་ནི་ལ་ཨོམ་ནི་གོང་ཁ་ཞུ་བ་བཞིན་དུ་ཨ་བི་རོག་ཏིང་གི་རྡོ་རྗེ་གཅོད་པ་ག་དཔེ་ཆ་ག་དད་པ་མོས་གུས་སྤྲོ་བ་དག་སྣང་སྐྱེ་ནི། ཨ་བི་རོག་ཏིང་ག་སྤྱིར་བཏང་ནི་དཔྱད་པ་མཁས་པ་ནི་མ་ལེགས་པ་ནི་ཤ་ཟ་ནི་ཞུ་བྱ་ནི་སྒོག་པ་དེ་ཟ་ནི་སྒྲིབ་མཛེས་པ་ལོངས་སྤྱོད་ནི་བུ་རང་རོག་གི་དཔེ་ཆ་ཆོས་རྡོ་རྗེ་གཅོད་པ་ལྷག་པའི་ག་སྐབས་སུ་ག་ལུས་པོ་གཟིགས་ནི་ནོར་དབང་དེ་གཟིགས་ནི་ཡོད་ནི་ཁ་མུ་དེ་གཟིགས་མ་སོར་ནི་ནི་ལུས་པོ་ག་གསང་འདུས་དང་སྤོས་འདུས་པ་འདུས་ནི་ཉེ་ཆོ་རོག་གི་ནི་ལྷག་པ་ལ་མེད་ལ་འོ་ནུ་ག་བསོད་ནམས་ག་ནི་ཤི་ལ་ག་ཕུང་པོ་བུ་ནི་ལྷ་ག་སྤོས་དྲི་ཞིམ་པོ་རྣམ་པ་སྣ་ཚོགས་རྣམ་མང་དག་པ་ཡོད་ལ། འོ་ནུ་གི་མ་འདོ་བ་ནི་ཨ་བི་རོག་ཏིང་ག་ནི་ཨོམ་ལུས་པོ་ཐུ་ཐ་བ་རྣམ་ཤེས་བར་དོ་ཆ་ནི་བྱ་མི་ནི་འོ་ནུ་རྣམ་ཤེས་ཁྱད་པར་བར་དོ་མ་ཆ་མེད། པདྨ་ལ་འཛུལ་ཏེ། དེ་མེ་ཏོག་པདྨ་ག་འབར་ག་ཨ་ནི་སྐྱེ་ནི། ནི་སངས་རྒྱས་སྣང་བ་མཐའ་ཡས་ག་ཞལ་དངོས་སུ་མཐོང་མི་ཨ་ནི་ཨ་བི་གི་མཇལ་བའི་ག་གོ་སྐབས་བཟང་པོ་བྱུང་མ་དག་པའི་གི་འོ་ལ་ལ། སངས་རྒྱས་འོད་དཔག་མེད་ཀྱི་ཞལ་མཇལ་བ་གི་འོ་ལ་ན་རོག་གི་ལ། མེ་ཏོག་པདྨ་འབར་ག་འཁྲུངས་ནི། སྤྱིར་བཏང་ཡང་དེ་ནི་སངས་རྒྱས་འོད་དཔག་མེད་ག་དད་པ་དང་མོས་གུས་སྤྲོ་བ་དག་སྣང་སྐྱེ་དང་གི་ནི་ལ། ཤི་བ་ཐུར་ཞིང་ཁམས་བྲག་གི་བྱང་ནི་ཁྱད་དུ་འཕགས་པ། ནི་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས། ནི་ཞིང་ཁམས་ནང་གི་བུ་ནི་གཤེགས་པའི་ནི་མགྱོགས་སུ་ཨ་ནི་གཤེགས་པའི་རེ་བ་ག་ཞིང་ཁམས་ཤུ་བདེ་བ་ཅན་གྱི་ཞིང་ཁམས་ཀྱི་ལ་ཡི་ཆ་མེད་ལ། ཞིང་ཁམས་མ་པ་སྤྱིར་བཏང་ནི་ཞིང་ཁམས་དང་ཐམས་ཅད་རང་ནི་ཁྱད་དུ་འཕགས་པ་གཙང་པོ་རང་གི་བ་ལ་ལ། ནི་ད་ལྟ་གི་ནི་བུ་ཞིང་ཁམས་ཀུན་ལས་ཀྱང་ཁྱད་དུ་འཕགས་པ་ཅན། ནི་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ཀྱི་ལ་ད་ནི། སྡིག་པོ་ཅན་པ་གིས་ཀྱང་ནི་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་པོ་གཤེགས་པ་རེ་བས་ད་ནི་སངས་རྒྱས་འོད་དཔག་མེད་ག་ནི་མཚན་རྣ་བ་ཐོས་པ་ཙམ་ཐུབ་ཀྱིས་ཀྱང་། ཚེ་འོག་མ་ག་གེགས་རྐྱེན་བར་ཆད་ནི་སེལ་བ་དང་བསམ་པའི་དོན་གྲུབ་པ་དང་། ཉ་ལ་ནི་རང་རྟེན་ལུས་པོ་དང་རྣམ་ཤེས་ཁ་བྲལ་མ་ཐག་ཏུ་ནི་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ག་མེ་ཏོག་པདྨ་འབར་ག་ཨ་ནི་སྐྱེ་ནི། ནི་རང་སངས་རྒྱས་པའི་ཨ་ནི་གསུང་བ་ལ་མེད་ལ། ནི་དེ་བཞིན་དུ་ནི་ཨ་བི་མཁས་པ་བུ་ནི་མེ་ཏོག་པདྨ་འབར་ག་ཨ་ནི་རོ་སྐྱེ་ནི་ནི་སངས་རྒྱས་སྣང་བ་མཐའ་ཡས་ག་ཞལ་མཇལ་བ་དང་ནི་ལ་ད་ཞུ་ལེ་ལ། ནི་དེ་ནང་རྡོ་རྗེ་གཅོད་པ་ག་ཕན་ཡོན་ག་ནི་ཨ་བི་ག་ཨ་བི་གིས་ནི་རྡོ་རྗེ་གཅོད་པ་ག་དད་པ་མོས་གུས་སྤྲོ་བ་དག་སྣང་སྐྱེ་ནི། ཐ་ན་རོག་ཏིང་ག་ལུས་པོ་ག་བུ་ནི་གསང་འདུས་སྤོས་འདུས་པ་ཕུལ་ནི་ནི་རྡོ་རྗེ་གཅོད་པ་ནི་ལྷག་པ་ག་ཕན་ཡོན་གྱི་ནི་རོག་ཏིང་ག་ནི་ཕུང་པོ་ག་བུ་ལྷ་ག་ནི་དྲི་རྣམ་པ་སྣ་ཚོགས་དྲི་ཞིམ་པ་རྣམ་པ་སྣ་ཚོགས་ནི་འབྱུང་མ་ག་དང་། ནི་ཨ་བི་བུ་ཁམས་གསུམ་འཁོར་བ་ནང་ག་མ་ཆ་མེད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ག་སངས་རྒྱས་པ་ག་སྐོར་གྱི་ལེའུ་བརྫུན་པ་མཁས་པ་འོང་ཐུར་ཨ་ནི་ཆུ་མ་ད་ནི་ཞུ་ལེ། བཀྲ་ཤིས་བདེ་ལེགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།